དགོན་པ་གི་མཚན་འདི་སྨིན་གྲོལ་དགོན་པ་ཟེར་ཞུ་ཡི། ཁྲུང་ཁྲུང་ཟེར་མི་འདི་གིས་བཅག་བཅག་མི་དགོན་པ་གི་དགོན་པ་འདི། དེ་ལས་ཡར་གཏེར་སྟོན་ཚེ་རིང་རྡོ་རྗེ་དང་ཕར་ཧས་པོ་སྤྲུལ་སྐུ་ཚེ་གོང་མ། འདི་ནང་ལས་བླམ་ཁག་ལྔ་ཟེར་མས། ཨ་ནི་འདི་ཚུ་གི་རྩ་བའི་བླམ་འདི་ནཱ་ལས་ཨིན་ཟེར་མས། ཏེ་གདོང་དཀར་རྨ་ཆབ་ལས་ནཱ་ཆགས་ཆགས་ཨིན་ཟེར་མས། ཏེ་གདོང་དཀར་ནཱ་ལས་སྦེ་བླམ་འདི་ཚུ་རང་རང་གི་ལུང་བསྟན་འདི་ནཱ་ལས་སྦེ་བསྐྱལ་བསྐྱལ་ཨིན་ཟེར་མས། སྨིན་གྲོལ་དགོན་པ་ཞུ་མི་འདི་ཡར་ལྷ་ཁང་ནང་ན་རྡོ་ཅིག་འདི་ནང་ཏེ་བླམ་འདི་གིས་སྨན་གྱི་སྒྲུབ་པ་ནང་རྡོ་འདི་གུ་གནང་འདི་གིས་སྨན་འདྲེས་ས་འབད་ནི་འདི་གིས་སྨིན་གྲོལ་དགོན་པ་ཟེར་ཞུ་ཞུཝ་ཨིན་ཟེར་མས། ཨ་མ་དུས་རབས་16་པའི་ནང་ལུ་ཁོ་ར་འདི་གཏེར་སྟོན་པདྨ་གླིང་པ་གི་སློབ་མ་ཨིན་པས་ལགས། ཨ་ནི་ག་ཅི་ལོ་བླམ་གྲུབ་དབང་རིན་ཆེན་ཆོས་རྡོར་ཟེར་མི་འདི་ལགས། ཁོང་ཧེ་མ་ནཱ་སྨན་གྱི་སྒྲུབ་པ་གནང་སྟེ་བཞུགས་བཞུགསཔ་ཨིན་ཟེར་མས་པ་ལགས། སྨིན་གྲོལ་དགོན་པ་ཟེར་སླབ་དགོ་མི་འདི་ཡང་ག་ཅི་ན་སྨན་གྱི་སྒྲུབ་པ་གནང་སྟེ་བཞུགས་པས་པས། ཏེ་ཨ་མི་རྡོ་འདི་ཨ་ནི་སྨན་འདྲེས་ས་གི་ཨིན་པས་ལགས། སྨན་ཟེར་མས་ལགས་ཕྱག་གི། སྨན་གྱི་སྒྲུབ་སྟེ་དེ་ལགས། ཨིན་པས་ལགས། སྨན་བཏུབ་ག་མ་བཏུབ་ཨ་ནི་སྦེ་ཕྱག་གི་ཨིན་པས་ལགས། ལགས། བཟོ་ད་ལུ་ཏེ་ཨ་ནི་ཁོ་ར་གི་ཕྱག་གི་ཨ་ནི་ཨིན་པས་ལགས། ཨིན་ལགས། ཕྱག་རྒྱ་དབང་ཞུ་དབང་ཞུ་ཡ། དབང་ཞུ། ཡ་ཅང་ཏ་ཅ་མམ། ཐེངས་མོ་ཐེངས་ཨེ་དོང་ཇོང་ཇོང་འདི། ཨ་ནི་ལགས་ང་བཅས་ནཱ་ད་ང་བཅས་ནཱ་གི་དེ་སྤྱི་མཚམས་ཅིག་ཨིན་ཟེར་སླབ་ཨིན་ལགས། དེ་ལགས། སྤྱི་ཨིན་དགོ་མི་འདི་ག་ཅི་སྨོ་ཟེར་བ་ཅིན་ཧེ་མ་ནཱ་བླམ་གྲུབ་དབང་རིན་ཆེན་ཆོས་རྡོར་ཟེར་མི་འདི་ནཱ་བཞུགསཔ་ད་ལུ་གཏེར་སྟོན་ཚེ་རིང་རྡོ་རྗེ་ཟེར་མི་འདི་ཡར་གདོང་དཀར་ལ་གི་གདན་ས་བཞག་མི་གཏེར་སྟོན་ཚེ་རིང་རྡོ་རྗེ་ཨིན་མས་ལགས། ཨ་ནི་གཏེར་སྟོན་ཚེ་རིང་རྡོ་རྗེ་འདི་ནཱ་ཕྱག་དཔེ་ནཱ་གཟིགས་ཏེ་བཞུགས་བཞུགསཔ་ཨིན་ནོ་ལགས། ཁོ་གི་རྩ་བའི་བླམ་བསྟེན་སྦེ་ཨ་ནི་བླམ་གྲུབ་དབང་རིན་ཆེན་ཆོས་རྡོར་ཟེར་མི་འདི་གཏེར་སྟོན་ཚེ་རིང་རྡོ་རྗེ་གི་རྩ་བའི་བླམ་ཨིན་ལགས། བླམ་ནཱ་གི་གདན་ས་བཞག་མི་འདི་ལགས། ཏེ་ཨ་ནི་འབདཝ་ད་ལུ་ཧེ་མ་ཚར་གཅིག་ཧས་པོ་སྤྲུལ་སྐུ་དང་ཁོང་གཉིས་ཆ་ར་ནཱ་བཞུགས་ནུག་པ་ལགས་ཕྱག་དཔེ་གཟིགས་ཏེ་ལགས། ཏེ་ཚར་གཅིག་བླམ་གིས་ནཱ་ལས་གཟིགསཔ་ད་ལུ་ཡར་ད་ལྟོ་གདོང་དཀར་ལ་ཡོད་ས་གི་ས་གོ་འདི་ནང་ལུ་ཕྱི་རུ་ཨ་རྟག་ར་མེ་ཅིག་མཇལ་ཏེ་ཁོ་གིས་ལགས། ཏེ་ཨ་ནི་འབདཝ་ད་ལུ་ཚར་གཅིག་ཧས་པོ་སྤྲུལ་སྐུ་ཚར་གཅིག་ཡར་བྱོན་ཟེར་གཟིགས་པར་བྱོན་ཟེར་ཞུཝ་ད་ལུ་ཧས་པོ་སྤྲུལ་སྐུ་གིས་ཡར་ལས་ཕར་བྱག་ནང་སྦེ་འབད་ནི་དེ་གིས་ལམ་འཚོལ་མ་ཐོབ་ཨིན་ཟེར་མས་ལགས། དེ་ལས་ལོག་བྱོན་སྦེ་སྦེ་ལམ་འཚོལ་མ་ཐོབ་ཟེར་ཞུཝ་ད་ལུ་ཏེ་བླམ་ཁོ་ར་གིས་ཏེ་ཚར་གཅིག་གཏེར་སྟོན་ཚེ་རིང་རྡོ་རྗེ་ཁྱོད་བྱོན་ཟེར་ཞུ་སྦེ་སྦེ། ཏེ་ཁོ་གིས་གནམ་དགུན་ཁཝ་ནང་སྦེ་འབད་ནི་དེ་གིས་སེམས་ཅན་རྟ་གི་རྐང་རྗེས་བདའ་སྟེ་ར་འགྱོ་འགྱོཝ་ཨིན་ཟེར་མས་ལགས་ཡར་གདོང་དཀར་ལ། ཏེ་ཡར་གདོང་དཀར་ལ་ལུ་ལྷོདཔ་ད་ལུ་ཁོ་གིས་ཡར་ག་ཅི་བྱས་ཟེར་བ་ཅིན་མཚོ་ཅིག་དང་དེ་ལས་ཏེ་དེ་ནང་ལུ་ཤོག་ཕོ་མོ་གཉིས་གཡས་གཡོན་སྐོར་ར་རྐྱབ་སྡོད་ས་ཡི་དམ་ཅིག་མཇལ་ཡི་ཟེར་མས་ལགས། ཡི་དམ་བསྟན་པ་ཅིག་མཇལ། ཏེ་ཕྱི་རུ་ནཱ་ལོག་ལྷོད་སྦེ་སྦེ་ད་ཨ་ནི་སྦེ་བཞུགསཔ་ད་ལུ་ཁོ་རའི་རྩ་བའི་བླམ་གིས་ཏེ་བླམ་གྲུབ་དབང་རིན་ཆེན་ཆོས་རྡོར་དེ་གིས་ཏེ་མ་འོངས་པ་ནང་ལུ་ཁྱོད་ལུ་ཏེ་གདན་ས་བཅག་ནི་གི་ལུང་བསྟན་ཡོད་པས་ཟེར་ལུང་བསྟན་ཨ་ནཱ་ལས་གནང་གནངམ་ཨིན་ནོ་ལགས། ཡར་གདོང་དཀར་ལ། ལགས། གདོང་དཀར་ལ་ཟེར་སླབ་དགོ་མི་དེ་ང་བཅས་ནཱ་སྨིན་གྲོལ་དགོན་པ་དང་ཡར་གྱི་ཏེ་རྩ་བའི་བླམ་དང་ཁོ་ར་སློབ་མ་གི་བར་ན་གི་ཨ་ནི་དགོན་པ་གདོང་ཁ་སྦེ་ཨིན་ཏེ་གདོང་དཀར་ལ་ཟེར་ཡར་སླབ་ཨིན། གདོང་ཁ་གི་ལགས། ཏེ་ང་བཅས་ནཱ་བཙན་པོ་གཙོ་བོ་དེ་ར་ཨ་ནི་བསྟན་པ་དེ་ཨ་ནི་ཨིན་ལགས། ཏེ་ཤུལ་ལས་མ་འོངས་པ་ནང་ལུ་གསུང་བྱོནམ་ཨིན་ཟེར་མས་ལགས། ཨ་མ་ཡིབ་སྟེ་དྲག་གུ་ལོ་ང་།